དྲི་བ་གཉིས་པ་གི་ཞུ་བ་ཐད་ཁར་སྦེ་འབད་བ་ཅིན་འབྲེལ་བ་དང་སྒོམ་དར་གྱི་འཐུས་མི་གིས་སྦེ་ཤེས་རིག་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་སྐུ་གཟུགས་བཟང་པོ་ལགས། ད་རིས་དྲི་བཀོད་ཀྱི་ལས་རིམ་ནང་ལུ་ཏེ་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་མི་རྗེ་བཙག་འཐུ་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ང་གི་དྲི་བ་འདི་མི་རྗེ་ཤེས་རིག་བློན་པོ་མཆོག་ལུ་ད་ཨིན་ལགས། དེ་ཡང་ཏེ་ང་བཅས་ར་རྒྱལ་ཁབ་ནང་ལུ་སློབ་གྲྭ་ཁག་ལས་ཕར་ཡོད་མི་གི་སློབ་དཔོན་དེ་ནང་དེ་ཉིད་ལས་ཁག་འབག་གི་སློབ་དཔོན་འདི་ཚུ་ཏེ་ད་རིས་སྐབས་ཅིག་ཁོང་གི་ཁག་འབག་འདི་བསྐྱར་བཟོ་མ་འབད་བར་ད་ཏེ་བཏང་སྟེ་ཡོདཔ་འོང་ནི་མས་ལགས། རེ་རེ་གཉིས་གཉིས་ཏེ་ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ད་ཁག་འབག་གི་སློབ་དཔོན་ཟེརཝ་ད་ལུ་འདི་ནང་ལུ་ཧམ་པ་གཉིས་སྦེ་འདུག། ཏེ་དང་པ་འདི་ང་བཅས་ཀྱི་གཏན་འཇགས་ཀྱི་ཁག་འབག་ཟེར་རེ་གུ་ལར་ཀོན་ཊེཀཊ་ཟེར་སླབ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་མཉམ་སྡེབ་ཀྱི་ཁག་འབག་ཟེར་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཟེར་སླབ་ཨིན་མས་ལགས། ད་གཏན་འཇགས་ཀྱི་ཁག་འབག་བཟུམ་ཅིག་འབད་བ་ཅིན་ལགས་ཁོང་སློབ་དཔོན་གྱི་སློབ་སྦྱོང་ལོ་བཞི་དེ་རེ་ཏེ་སློབ་སྦྱོང་ལྟེ་བ་གི་ནང་ལས་ཕར་ཏེ་སྦྱོང་བརྡར་འབད་དེ་དེ་གི་རྒྱབ་ལས་རྐྱངམ་ཅིག་ཏེ་ད་གཡོག་ནང་ལུ་བཙུགས་དོ་ཡོདཔ་འོང་ནི་མས་ལགས། ད་མཉམ་སྡེབ་ཀྱི་ཁག་འབག་འབད་བ་ཅིན་ང་བཅས་ར་མཐོ་རིམ་སློབ་གྲྭ་ཤེས་ཚད་མཐར་འཁྱོལ་ཅིག་དེ་ལས་དགོཔ་ཡོད་པའི་གི་ས་ཁོངས་ནང་ལས་ཕར་ད་གཡོག་ནང་བཙུགས་མི་འདི་ཚུ་ཨིན་མས་ཟེར་ཞུ་ནི། ད་ད་རེས་ནངས་པ་ད་ག་ཅི་གོ་ཐོས་ནུག་ཟེར་བ་ཅིན་ད་ཨ་ནི་ཁག་འབག་གཉིས་ཏེ་ཁོང་ར་གི་ཁག་འབག་བསྐྱར་བཟོ་མ་འབད་བར་ད་རེ་རེ་གཉིས་གཉིས་རོགས་ཕར་སློབ་གྲྭ་ཁག་ལས་ཕར་བཏོན་བཏང་དོ་ཟེར་ཏེ་ང་བཅས་ལུ་བརྒྱུད་འཕྲིན་འོང་ཡི་ལགས། ད་ཨ་ནི་འབད་ནི་འདི་གིས་ད་གཙོ་བོ་ར་བཏོན་བཏང་ནི་དང་མི་བཏང་ནི་གི་སྐོར་ལས་མེན་པར་འབད་ཞིནམ་ལས་འདི་ནང་ལུ་ཁྱད་ཚད་ཅིག་ག་ཅི་ཡོདཔ་ཨིན་ན་ཟེར་ཏེ་ང་རའི་ཁ་ཐུག་ལས་ཞུ་བ་འདི་ཨ་ནི་ཨིན་ལགས། ད་ཁྱད་ཚད་དེ་སྦེ་ཞུ་དགོ་མི་འདི་སློབ་དཔོན་ཁོ་ར་གིས་ཡང་ཏེ་ཁྱད་ཚད་བཞི་ག་ཅི་ལུ་བཞག་སྟེ་གིས་སྦེ་ཁོང་བཏོན་བཏངམ་ཨིན་ན་ཏེ་ཁོང་གིས་ཡང་མ་ཤེས་པར་ཨ་ནི་སྦེ་འདུག་ཟེར་ཞུ་ནི། མ་པ་ཨ་ནི་བསྐྱར་བཟོ་ཁག་འབག་འདི་བསྐྱར་བཟོ་འབད་ནི་དང་མི་འབད་ནི་གི་ཐད་ཁར་འདི་ཏེ་དབང་ཚད་འདི་ཕར་ཁག་འབག་རིམ་པ་རྫོང་ཁག་ལུ་རང་སོ་སོ་གི་རྫོང་ཁག་ལུ་གནང་ད་ནུག་ཟེར་ཞུ་ནི་ལགས། ཨིནམ་ད་ལུ་འདི་ནང་ལུ་ནམ་ད་ལུ་ད་གཞུང་གི་ཁ་ཐུག་ལས་ད་ཁྱད་ཚད་ཅིག་ཡ་ཁྱད་ཚད་ཨ་ནི་ཨིན་ཟེར་སྤྱི་སྙོམས་ཀྱི་ཁྱད་ཚད་ཅིག་ཡོདཔ་ཨིན་ན་མེདཔ་ཨིན་ན་ཏེ་ཨ་ནི་ཅིག་ཏན་ཏན་སྦེ་མི་ཤེས་པས་ཟེར་ཞུ་ནི་ལགས། ད་ཡང་ཅིན་ཏེ་ད་རེས་ནངས་པ་ང་བཅས་ཀྱི་ལེགས་བསྒྱུར་དང་འཁྲིལ་ཏེ་གིས་ཞི་གཡོག་གི་ལེགས་བསྒྱུར་དང་འཁྲིལ་ཏེ་གིས་ཨིན་མོ་ག་མི་ཤེས་ལགས། དེ་འབདཝ་ད་ལུ་ཞི་གཡོག་གི་ལེགས་བསྒྱུར་ནང་འབད་བ་ཅིན་ཁོང་ར་ཁྱད་ཚད་ཏེ་ལེགས་ཤོམ་འདུག་ལགས། ཁྱད་ཚད་འདུག། ཏེ་ཁོང་ར་གིས་ད་འདི་ནང་ལུ་ལྟ་རྟོག་དང་བརྟག་ཞིབ་ལེགས་ཤོམ་སྦེ་འབད་དེ་གིས་ཨིན་མས་ལགས། ད་འདི་ལྟ་ཡི་ལགས་སློབ་དཔོན་འདི་ཚུ་ལུ་ད་ཁྱེད་ར་གི་ད་ལས་དོན་གྱི་བརྟག་ཞིབ་པར་ཕོར་མེནསི་རེ་ཊིང་གུ་གཞི་བཞག་སྟེ་གིས་མེན་ནམ་ཟེརཝ་ད་ལུ་ད་ཁོང་གིས་སླབ་ཨིན་མས་ལགས། པར་ཕོར་མེནསི་གི་རེ་ཊིང་འདི་ཡང་ལེགས་ཤོམ་ཡོད་ཟེར། ཏེ་ལས་དོན་གྱི་བརྟག་ཞིབ་ཀྱི་ཏེ་གྲུབ་འབྲས་ཡང་ལེགས་ཤོམ་ཡོད། ད་འདི་ནང་དེ་ཉིད་ལས་ཏེ་སློབ་དཔོན་འདི་ལཱ་རང་ལང་ནི་འདི་གིས་ཏེ་སློབ་དཔོན་ཐེབས་ནི་འདི་གིས་མེན་ནམ་ཟེརཝ་ད་ལུ་འདི་ཡང་མེན་ཟེར། ད་སློབ་གྲྭ་ཁག་ལས་ཕར་ད་རེས་ནངས་པ་སློབ་དཔོན་མ་ལང་པའི་གི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་ཨ་ནི་ཁྱད་ཚད་ཨ་ནི་འདི་ཚུ་མེནམ་འདྲཝ་ཅིག་འབད་བ་ཅིན་ཏེ་ཁྱད་ཚད་སོ་སོ་ག་ཅི་ཡོདཔ་ཨིན་ན་ཟེར། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་གཞུང་གི་ཁ་ཐུག་ལས་ཡང་ཅིན་ཤེས་རིག་ལྷན་ཁག་ཡང་ཅིན་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཁྱད་ཚད་སྤྱི་སྙོམས་ཀྱི་ཁྱད་ཚད་ཅིག་ཏན་ཏན་སྦེ་ཕར་མ་གྲུབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཁག་འབག་འདི་བསྐྱར་བཟོ་འབདཝ་ད་ལུ་ཏེ་དགའ་མཐུན་གྱི་ཐོག་ཁ་ལས་ཡང་ཅིན་ངོ་ཤེས་དྲིན་ཤེས་ཐོག་ཁ་ལས་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག་ལགས། ཏེ་ཨ་ནི་འབད་ནི་འདི་གིས་ད་རེས་མི་རྗེ་བློན་པོ་མཆོག་གིས་ད་ཨ་ནི་ཁྱད་ཚད་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་བསྐྱར་བཟོ་འབད་ནི་དང་མི་འབད་ནི་གི་ཏེ་ཐག་བཅད་ག་དེ་སྦེ་ཐག་ག་དེ་སྦེ་བཅདཔ་ཨིན་ན་ཟེར་ཏེ་ཨ་ནི་གི་དྲི་བ་ཅིག་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། རུང་འབྲེལ་བ་དང་སྒོམ་དར་གྱི་འཐུས་མི་གིས་སྦེ་ཧིང་སངས་ས་སྦེ་ར་བཀོད་དེ་དྲི་བ་འདི་དེ་གི་ལན་ཅིག་ཤེས་རིག་བློན་པོ་གི་ཧོངས་ལས་ཕུལ་དགོ་ནི་མས། ལགས། ད་རེས་ད་མི་རྗེ་ཚོགས་དཔོན་གྱིས་དབུ་ཁྲིད་པའི་གི་ད་ང་བཅས་ར་ནཱ་ཚོགས་མང་ཡོངས་ལུ་སྐུ་གཟུགས་བཟང་པོ་དང་བཅས་པའི་དྲོ་པ་བདེ་ལེགས་ཞུ་གེ་ལགས། ད་ད་རེས་ད་བདེ་བ་ཐང་སྒོམ་དར་གྱི་མི་སེར་སྐུ་ཚབ་ཆོས་དད་ཅན་གྱི་འཐུས་མི་གིས་ད་ཐད་ཀར་ད་ད་རེས་སྐབས་ཅིག་གི་གནས་སྟངས་ནང་ལུ་ང་བཅས་ལས་བྱེད་ཚུ་གཙོ་བོ་ར་ང་བཅས་ར་ཁག་འབག་གི་ལས་བྱེད་ཀྱི་སྐོར་ལས་མས། ད་གཏན་འཇགས་ཀྱི་ལས་བྱེད་ཀྱི་སྐོར་ལས་ཨིནམ་འདྲས་ཟེར་གྱི་ནཱ་ང་ལུ་དྲི་བ་བཀོད་མི་ནང་ལུ་འབད་བ་ཅིན་ད་ལྷན་ཁག་གི་ཏེ་ལས་བྱེད་ཚུ་བཏོན་བཏང་ནི་གི་བཏོན་བཏང་ནི་མེན་མེ་ནེ་ཇིང་ཨའུཊ་ཟེར་འདུག། དོ་རུང་མེ་ནེ་ཇིང་ཨའུཊ་ཏེ་ལྷན་ཁག་གི་ཏེ་སྒྲིག་གཞི་ག་དེ་སྦེ་ཡོད་ག་ཟེར་གྱི་དྲི་བ་ཨིན་མས། ཨིན་རུང་ད་རེས་ད་ནཱ་ཐད་ཀར་དྲི་མི་གི་དྲི་བ་དང་ད་ཁ་ཙ་ནཱ་དྲིས་ཏེ་གི་སྦེ་གནང་མི་གི་དྲི་བ་གཉིས་ཆ་ར་བསྡོམས་ཏེ་གི་སྦེ་ཏེ་ང་ལན་ཕུལ་གེ་ཞུ་ནི་སྦེ་ཨིན་ལགས། ད་མ་པ་གཞན་དེ་ཅིག་འདི་ཏེ་ག་ར་གིས་མཁྱེན་ས་ཨིན་མས། ད་ད་རེས་སྐབས་ཅིག་གཏན་འཇགས་ཀྱི་ལས་བྱེད་ཀྱི་ཐད་ཁར་ཡོདཔ་ད་ལུ་ཏེ་མེ་ནེཇ་ཨའུཊ་ཟེར་མ་པ་མེ་ནེཇ་ཨའུཊ་ཟེར་གྱི་ཏེ་འདི་ཏེ་ང་བཅས་དང་ས་ཁམས་ཅིག་ཏེ་ང་བཅས་ར་སྐྱེ་ཚབ་ཨེག་ཛི་ཀིའུ་ཊིབ་ཚུ་ལུ་ཏེ་ད་རུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཁོང་ར་ཚོད་འཛིན་ཅིག་ལེན་སྒྲིག་བཀོད་འབད་ཏེ་འདི་གི་ཤུལ་ལས་སྦེ་ད་རུང་མཐར་འཁྱོལ་མི་དང་མ་འཁྱོལ་མི་ ཏེ་མ་ཁེལ་མི་47དེ་ཅིག་ལུ་ད་རུང་ཏེ་དགོངས་ཞུ་བཏང་མི་གི་མ་པ་ཚིག་ཅིག་ཨིན་མས། Man is out ཟེར་གི། དེ་འབདཝ་ད་ལུ་ད་ལྟོ་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་འབད་བ་ཅིན་ད་ཨ་ནེ་སྦེ་མེན་ཅིག་ཞུ་ནི་མས་ལགས། ང་བཅས་ཀྱིས་ད་ལྟོ་འབད་དེ་འབད་རུང་དང་པ་ཅིག་ཏེ་ང་བཅས་ག་ར་ལུ་ལས་འབད་མ་ལང་མི་དཀའ་ངལ་ཡོད་རུང་ཡོད་ཞུ་ནི་སྦེ་ཨིན། གཉིས་པ་གི་ཐད་ཁར་འབདཝ་ད་ལུ་ད་ལྟོ་ལས་འབད་ཚུ་དགོངས་ཞུ་འབད་དེ་གིས་སྦེ་གཏན་འཇགས་ཀྱི་ལས་འབད་ཚུ་འབད་དེ་འབད་རུང་དགོངས་ཞུ་འབད་དེ་གིས་སྦེ་ད་ཧ་ལམ་དུས་ཅི་གི་ལོ་ནང་ལུ་ར་ད་ང་བཅས་ནཱ་ཐོ་ཅིག་ད་ཞུ་འདྲཝ་ཅིག་འབད་བ་ཅིན་ཚོགས་མང་གིས་མཁྱེན་དགོཔ་ཁག་ཆེ་ལགས། ད་ད་ལྟོ་ཆེན་ཆེན་འབད་བ་ཅིན་བསྡོམས་ཏེ་གིས་སྦེ་ད་ང་གཞན་ཞུ་ནི་མེད། ཏེ་ཁོ་ར་ཁས་བླངས་ཀྱི་ཐོག་ལས་སྦེ་ལགས། Voluntarily resign. ད་རུང་ཕར་EOL དང་ད་དམིགས་བསལ་གྱི་ད་ངལ་གསོ་ལེན་ནི་དང་ད་གཞན་ད་རུང་ཚེ་ལས་འདས་སོང་མི་དེ་ལས་ངལ་བརྟེན་ད་རུང་ཊར་མི་ནེཊ་འབད་མི་དེ་ལས་ངེས་པར་ཀམ་པལ་སོ་རི་རི་ཊ་ཡར་མེནཊ་འབད་མི་ཚུ་བཀོ་བཞག་སྟེ་འབད་དེ་འབད་རུང་ད་ང་ར་ནཱ་ཁོ་ར་ཁས་བླངས་ཀྱི་ཐོག་ལས་རྐྱངམ་ཅིག་ཏེ་ལོ་གཅིག་ནང་ལུ་ཏེ་ཁོ་ར་དགོངས་ཞུ་འབད་ནི་འབད་དེ་འབད་དེ་འབད་རུང་ད་325དེ་ཅིག་བོ་ལན་ཊི་རི་རེ་ཛིག་ནེ་ཤཱན་ལགས། ཨ་ནེམ་ཅིག་བྱོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་དང་ཤེས་ཡོན་ལྷན་ཚོགས་ཏེ་གཅིག་ཁར་ཏེ་ང་བཅས་བསྟུན་གྲོས་འབད་དེ་གིས་སྦེ་ཕྱག་ལཱ་མཛད་དེ་ཡོད་ལགས། ད་ཨ་ནཱ་ལུ་ང་བཅས་ཀྱིས་ཁོང་ལུ་དགོངས་ཞུ་འབད་ད་རུང་མེ་ནེཇ་ཨའུཊ་ཟེར་ད་ཊརམ་མེ་ནེཇ་ཨའུཊ་ནང་ཇི་ལྟོ་བཟུམ་སྦེ་ཏེ་ཨ་ནེ་སྦེ་མཛད་མཛདཔ་རྩ་དང་ཕུ་ལས་ར་མེད། གཅིག། གཉིས་འབདཝ་ད་ལུ་ད་ག་ར་མཁྱེན་ས་མས། ད་ལྟོ་ཁྱེད་ར་ད་ད་རེས་སྐབས་ཅིག་གཙོ་འཛིན་འགོ་དཔོན་ཚུ་ཅིཕ་ལེ་ཝེལ་གྱི་ད་རེས་སྐབས་ཅིག་ཚོགས་འདུ་དང་སྒྲིག་བཀོད་ཚུ་འབད་ག་ཡོད་ཟེར་ཞུ་ནི་སྦེ་ལགས། ཁོང་ཚུ་ད་ཤེས་ཡོན་ལྷན་ཚོགས་ཀྱི་ཁ་ཐུག་ལས་ཚོགས་འདུ་འབད་དེ་འབད་དེ་འབད་རུང་ད་གཞན་ལྷན་ཁག་དང་ལས་སྡེ་ཚུ་གི་གཙོ་འཛིན་ཚུ་ལུ་ད་ཁོང་ཚོགས་འདུ་དང་སྒྲིག་བཀོད་འབད་དེ་འབད་དེ་འབད་རུང་ད་ང་བཅས་ནཱ་ཤེས་རིག་ལྷན་ཁག་ནང་ལུ་ལས་འབད་ཚུ་དཔེ་འབད་བ་ཅིན་ང་བཅས་ཀྱི་སློབ་དབུ་འཛིན་མས། སློབ་དབུ་འཛིན་འབད་དེ་འབད་རུང་དབུ་འཛིན་འོགམ་ཚུ་འབད་དེ་འབད་རུང་། བློན་པོ་གིས་ནི་ཁ་འབག་གི་སྒོ་ལས་ཞུ་ཚུགསཔ་འདྲཝ་ཅིག་འབད་བ་ཅིན་ལན་འདི་ལགས། སྤྱིར་བཏང་གི་ཞུ་མི་དགོ་ལགས། ད་དེ་བ་ཐང་སྒོམ་དར་གྱི་སྦེ་ཨིནམ་འདྲཝ་ཅིག་འབད་བ་ཅིན་ཚུར་ལེ་ཤ་ཅིག་ར་ཐོན་འགྱོ་དེ། ལགས། ཏེ་བཏོན་གཏང་དེ་ཟེར་མས་པ་ལགས། ཏེ་ལགས། ཚད་གཞི་ཅིག་ཞུ་དགོཔ་ཅིག་ཨིན་པས། སྤྱིར་བཏང་གི་ཞུ་མི་དགོ་ནི་མས། མི་རྗེ་ནཱ་ང་བཅས་ལུ་དྲི་སྦེ་གནང་མི་ནང་ལུ What are the ministry's procedure and criteria for managing out the teachers ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་འདི་མ་ཁྲེལ་འདི་རུང་ང་མནོ་ནི་འདི་རུང་ཁ་འབག་གི་ར་ཨིནམ་འདྲས་ཟེར་ར་མནོ་ཡི་ལགས། ས་ཨ་ནི་འབདཝ་ད་ལུ་དུམ་གྲ་ཅིག་འདི་གུ་ཡ་ཞུ་བཞག་པས། ད་ང་ལུ་དྲི་སྦེ་གནང་མི་འདི་ཨ་ནི་འབད་ནི་འདི་གིས་ད་ང་དུམ་གྲ་ཅིག་འདི་ལུ་ཁྲིད་དེ་གིས་སྦེ་ང་བཅའ་སྒྲིག་རྐྱབ་ཅི་པ་ལགས། ས་ཨ་ནི་འབད་ནི་འདི་གིས་ཏེ་གནས་ཚུལ་བཟུམ་ཅིག་མས། ད་ཨ་ནི་འབདཝ་ད་ལུ་ཏེ་ཁོང་ཚུ་ལུ་ཏེ་ཤེས་རིག་གི་ཐད་ཁར་འབདཝ་ད་ལུ་འདི་ཁོང་ལུ་ཡང་ཚོགས་འདུ་རྐྱབ་ནི་གི་ཏེ་ཨ་ནེ་སྦེ་རྐྱབ་དགོ། ཏེ་གཞན་P ལེ་ཝེལ་བཟུམ་སྦེ་ར་ཏེ་འབད་དགོཔ་ཟེར་གི་ང་བཅས་ལུ་འདི་སྦེ་གནང་བ་ཡང་མ་གནང་ཞུ་ནི་སྦེ་ལགས། རོགས་ཁོང་ལུ་དེ་སྦེ་ཚོགས་འདུ་རྐྱབ་ནི་མིན་འདུག་ཞུ་ནི་སྦེ་ཨིན་ལགས། ད་ཐད་ཁར་ད་ནཱ་ང་བཅས་ད་ད་རེས་ཀྱི་ཏེ་ནཱ་ཐད་ཁར་གྱི་དྲི་བ་བཟུམ་ཅིག་འབད་བ་ཅིན་ད་ལྟོ་ཀོན་ཊེཀཊ་ཀམ་པི་ལི་ཤཱན་ད་རེས་སྐབས་ཅིག་ཏེ་ཁོང་ཁ་འབག་གི་ཏེ་རོགས་ཁོང་ར་གི་གན་ཡིག་ཚུ་ཚར་ཏེ་གིས་སྦེ་ཏེ་ཁོང་ལུ་དགོངས་ཞུ་ལུ་ལུ་ཁོང་ར་གིས་འབད་དེ་འབད་རུང་ང་བཅས་ད་ལས་འབད་འབད་མི་ཞུ། ཏེ་ང་བཅས་ར་དགོངས་ཞུ་སྦེ་ཏེ་རང་རང་སོ་སོ་གི་ནང་ལུ་ཏེ་ལམ་ནང་ལུ་འཛུལ་ནི་ཨིན་ཟེར་གི་ཞུ་སྟེ་གིས་འབྱོན་མི་དང་ལ་ལུ་རེ་རེ་གཉིས་གཉིས་ད་རུང་ཕར་རྫོང་ཁག་ནང་ལུ་ཁྲོམ་སྡེ་ནང་ལུ་ཕར་ཏེ་ཁོང་ར་གི་ད་ཁོང་ར་གི་ད་རུང་ཀོན་ཊེཀཊ་འདི་རི་ནིའུ་མ་འབད་བའི་གི་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ག་ར་བསྡོམས་ད་ལུ་ད་རེས་ནཱ་ཀོན་ཊེཀཊ་ཀམ་པི་ལི་ཤཱན་འབད་མི་འདི་194འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལུ་ད་ནཱ་བདེ་བ་ཐང་སྒོམ་དར་ཆོས་སྡེ་ཅན་གྱི་འཐུས་མི་གིས་ད་ཁོ་བརྒྱུད་འཕྲིན་འཐེན་མི་འདི་ཨ་ནཱ་ལས་ཅིག་འདི་ཨིནམ་འདྲས་མེན་ན་ཟེར་གི་ད་དོགས་པ་ཡོད་ཞུ་ནི་སྦེ་ལགས། དོགས་པ་མེན་པས། ཏེ་བདེན་བདར་འོང་ཞུ་ནི་སྦེ་ཨིན་ལགས། འདི་མ་འབད་མི་འདི་མ་པ་ང་བཅས་ཁ་ཐུག་ལས་རོགས་ཁོང་འཐེན་བཅུག་དགོ་ཟེར་ཨ་ནེ་སྦེ་མེན་ལགས། ཁོང་ར་གི་མ་པ་ལས་ར་ཀོན་ཊེཀཊ་ཨིན་མས་ལགས། ད་ཁོང་ར་གི་ད་རུང་ལས་འབད་ཁ་ཐུག་ལས་འབད་དེ་འབད་རུང་ད་ང་བཅས་ད་ཁོ་ར་གི་གནས་མཚམས་ད་ལུ་ད་ཀོན་ཊེཀཊ་ཁོ་ར་གི་ཁ་འབག་གི་ཏེ་ཀོན་ཊེཀཊ་ཚརཝ་ད་ལུ་ད་ང་ཕར་ང་ལས་འབད་འབད་མི་ཞུ་ཟེར་ཞུ་རུང་ཞུ་མཐོང་ཏེ་ང་བཅས་ཀྱིས་ཏེ་མ་ཞུ་ཟེར་གི་བཟུང་སྟེ་བཞག་ནི་གི་ཐབས་ལམ་མིན་འདུག། ཏེ་འདི་ནང་འདི་ནང་ལས་ཏེ་ང་བཅས་ཀྱིས་ཏེ་རོགས་ཤེས་རིག་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་རོགས་ང་བཅས་ཀྱིས་ཕར་ཏེ་རོགས་ལས་འབད་གཏན་འཇགས་ཀྱི་ལས་འབད་ཏེ་མ་པ་སྤ་རོ་དང་བསམ་རྩེ་ཀོ་ལེཇ་ནང་ལས་འཐེན་ཏེ་གིས་སྦེ་ཏེ་ཁོང་ད་རེས་ཧ་ལམ་500་600དེ་ཅིག་མར་ལས་འཐེན་ཏེ་འོངམ་ད་ལུ་ཏེ་ཁོང་གཏན་འཇགས་ཀྱི་ལས་འབད་ཚུ་ཕར་བཙུགསཔ་ད་ལུ་ཏེ་ཁ་འབག་གི་ལས་འབད་ཚུ་དུམ་གྲ་ཅིག་ ཏེ་ད་རུང་བཏོན་བཞག་བཞགཔ་མ་གཏོགས་ཏེ་ཁོང་མ་པ་ལས་ཞབས་ཏོག་མི་དགོ་ཟེར་མེན་པས། ཏེ་ནཱ་ང་ར་འདི་ཚར་གཅིག་ག་ར་ལུ་ཏེ་རྫོང་ཁག་གི་ཤེས་རིག་འགོ་དཔོན་ཚུ་ལུ་དྲིས། ཏེ་ང་ར་གིས་ཏེ་ར་ཡ་མི་སྟོབས་འགོ་དཔོན་ཚུ་ལུ་དྲིས་སྦེ་འབདཝ་ད་ལུ་ད་དུམ་གྲ་ཅིག་ཏེ་ད་ལྟོ་གཏན་འཇགས་ཀྱི་ལས་བྱེད་ཚུ་བཙུགས་ཚར་ཡི་ཚུ་ལུ་ད་རུང་ད་དགོཔ་ལེ་ཤ་ར་ཐོན་འོང་ལགས། ད་ཨ་ནི་འབདཝ་ད་ལུ་ཁོ་ཧ་ནཱ་དགོཔ་ད་ལུ་ག་ཏེ་དགོཔ་ད་ལུ་འདི་ཁྱད་རིག་དང་ཁྱད་ཆོས་ག་ཏེ་དགོཔ་ད་ལུ་ཨ་ནི་དང་འཁྲིལ་ཏེ་གི་ད་རུང་ལོག་བཙུགས་ནི་གི་ཏེ་འཆར་གཞི་ཡོད་ཟེར་གི་ཏེ་ཁོང་ང་ལུ་གནས་ཚུལ་ནི་ཞུ་དེ་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ནཱ་ཏེ་ལས་བྱེད་ཚུ་ཏེ་ལོག་ཏེ་ད་རུང་ང་བཅས་ཤེས་རིག་ལྷན་ཁག་དང་གཅིག་ཁར་ཤེས་རིག་ནང་ལུ་བཙག་མ་བཏོན་ནི་གི་ཏེ་བཏོན་ནི་གི་ཏེ་དང་འདོད་ཡོད་མི་ཚུ་ལུ་ཏེ་ལོག་ད་རུང་ཏེ་ནངས་པ་གནངས་ཚེ་ང་ཤེས་དྲགས་འབད་འོང་ལགས། ག་དེམ་ཅིག་དགོཔ་ཨིན་ན་ཨ་ནཱ་ལུ་ད་རུང་ལོག་ཁོང་བཙག་མ་བཏོན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ང་ར་ད་རེས་ཞུ་ནི་ཟེར་ར་ཨ་ནེམ་ཅིག་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། བཀའ་དྲིན།